དེ་ལས་སྨོ་ལགས། ད་ཁ་བ་ཅན་དུ་ནཱ་རོ་ལྟ་བུའི་གདུལ་བྱ་ཕྲིན་ལས་གཞན་ལ་སྒྲ་ཆེ་བ་ལ་འགྲོ་རིང་བ་ཟེར་མི་འདི་ཏེ་རྒྱ་གར་འཕགས་པའི་ཡུལ་ལུ་འབད་བ་ཅིན་ཏེ་ད་པཎ་ཆེན་ནཱ་རོ་ཏ་པ་ཨིན། ཏེ་པཎ་ཆེན་ནཱ་རོ་ཏ་པ་འདི་བོད་གངས་ཅན་གྱི་ལྗོངས་ལུ་ཏེ་ད་གདུལ་བྱ་དུས་ལུ་བབས་ཏེ་གི་སྦེ་སེམས་ཅན་གྱི་འགྲོ་དོན་མཛད་པར་བྱོནམ་ད་ལུ་གཙང་པ་རྒྱ་རས་ཟེར་ཨིན་མས། ཏེ་ངོ་བོ་འདི་འཕགས་པ་སྤྱན་རས་གཟིགས། ཏེ་ང་བཅས་ར་བཅོམ་ལྡན་སྙིང་རྗེའི་གཏེར་ཆེན་སྤྱན་རས་གཟིགས་ཟེར་ངོ་བོ་འཕགས་པ་སྤྱན་རས་གཟིགས། ཏེ་འཕགས་པའི་ཡུལ་དུ་དཔལ་ལྡན་ནཱ་རོ་པ་ཟེར་རྒྱ་གར་འཕགས་པའི་ཡུལ་ལུ་ནཱ་རོ་ཏ་པའི་སྐུ་རུ་བཞེངས་བྱོན། ཏེ་མར་ལས་ཡར་བོད་གངས་ཅན་གྱི་ལྗོངས་ལུ་བྱོནམ་ལས་ཁ་བ་ཅན་དུ་འགྲོ་མགོན་འབྲུག་པ་ཞེས་ཟེར་འགྲོ་བའི་མགོན་པོ་ཏེ་ད་གཙང་པ་རྒྱ་རས་ཏེ་ད་ཡེ་ཤེས་རྡོ་རྗེ་གི་སྐུ་རུ་སྤྲུལ་ཏེ་བྱོན་བྱོནམ་འབདཝ་ད་ལུ་ཏེ་ད་ཁ་བ་ཅན་དུ་ནཱ་རོ་ཏ་པའི་གདུལ་བྱ་ཕྲིན་ལས་གཞན་ལ་སྒྲ་ཆེ་བ་ལ་འགྲོ་རིང་བ་ཟེར་གཙང་པ་རྒྱ་རས་ཁོ་ར་ཞལ་བཞུགས་པའི་སྐབས་ལུ་ཏེ་ད་ཁོ་དང་འདྲ་འདྲ་གི་ཕྲིན་ལས་ཁོ་དང་འདྲ་འདྲ་གི་མཚན་སྙན་གྲགས་ཁོ་དང་འདྲ་འདྲ་གི་མཁྱེན་བརྩེ་ནུས་པའི་གི་རྟོགས་པ་ཡོད་མི་བླམ་ག་ཡང་མིན་ནུག་པ་ལགས། ཨ་ནི་འབད་ནི་འདི་གིས་སྒྲ་ཆེ་བ་ལ་འགྲོ་རིང་བ། དཔལ་ལྡན་འབྲུག་པའི་རིང་ལུགས་ཚུགས་ཏེ་ཟེར། དཔལ་ལྡན་འབྲུག་པའི་གི་རིང་ལུགས་འདི་ག་གིས་བཙུགས་ཅི། ཏེ་ང་བཅས་ར་གདམས་ངག་གི་དབང་དུ་བཏང་པ་ཅིན་ཡར་ལས་མར་བཀའ་བབས་བཞི་ཡི་གདམས་ངག་དང་དེ་ཚུ་ར་ཨིན་མས་སྨོ། ཏེ་དེ་ལུ་ཐེབས་ག་ནི་མིན་ནུག། ཏེ་གཙོ་བོ་འདི་གཙང་པ་རྒྱ་རས་ཀྱི་སྐབས་ལས་ཏེ་རྟེན་འབྲེལ་ཁོ་བོ་ལུགས་ཟེར་མི་ཅིག་ཏེ་ད་གཙང་པ་རྒྱ་རས་ཁོ་ར་ལུ་ཐུན་མོང་མ་ཡིན་པའི་གི་བཀའ་བབས་དག་སྣང་དེ་སྦེ་བྱུང་སྟེ་གི་སྦེ་ཡོད། ཏེ་ད་ཨ་ནི་དཔལ་ལྡན་འབྲུག་པའི་གི་རིང་ལུགས་འདི་ཏེ་ཆོས་རྗེ་འགྲོ་བའི་མགོན་པོ་གཙང་པ་རྒྱ་རས་ཀྱི་དུས་རབས་12པའི་གི་ནང་ལུ་ཏེ་ད་སྦེ་བཙུགས་ཏེ་གི་སྦེ་ཏེ་ད་དང་པ་ར་ཏེ་ད་འབྲུག་བྱང་ཆུབ་གླིང་ཟེར་སེ་བ་བྱང་ཆུབ་གླིང་ཟེར་མི་ནང་ལས་ཏེ་ད་ང་བཅས་ར་དཔལ་ལྡན་འབྲུག་པའི་གི་ཏེ་ད་མཚན་སྙན་གྲགས་ཐོག་མ་དེ་ཡར་ལས་དར་ཏེ་འོངམ་མས་ལགས། ད་ཨ་ནི་འབདཝ་ད་ལུ་དཔལ་ལྡན་འབྲུག་པའི་གི་རིང་ལུགས་འདི་ཏེ་ཆོས་རྗེ་འགྲོ་བའི་མགོན་པོ་གཙང་པ་རྒྱ་རས་ཀྱིས་དེ་སྦེ་བཙུགས། ཏེ་ད་ཁོ་གི་བསྟན་པ་དེ་ཏེ་ཡར་ཙ་རི་ལུ་བྱོན་མི་གི་སྐབས་ལུ་ཏེ་ད་ཡི་དམ་དཔལ་འཁོར་ལོ་སྡོམ་པ་གི་ཞལ་མཇལཝ་ད་ལུ་ཏེ་གཙང་པ་རྒྱ་རས་དེ་མ་འོངས་པ་ན་ཏེ་ད་བདེ་གཤེགས་མོས་པ་མཐའ་ཡས་ཀྱི་ངོ་བོ་ལུ་སངས་རྒྱས་ནི་ཨིན་ཟེར་ང་བཅས་ར་གི་མ་བྱོན་པའི་གི་རྣམ་འདྲེན་དྲུག་པ་ཏེ་མོས་པ་མཐའ་ཡས་སྦེ་ཏེ་དེ་སྦེ་ཏེ་གསུངས་ཏེ་འདུག་ལགས། ད་མེན་རྣམ་འདྲེན་དྲུག་པ་ཟེར་དོ་མེན། ད་འབདན་གནམ་མེད་ས་མེད་འཛོལ་སོ་སྨ་རེ་ལགས། མར་སངས་རྒྱས་མོས་པ་ཟེར་མི་འདི་མར་སངས་རྒྱས་1002ཟེར་རྩིས། ད་གཙོ་བོ་འདི་སངས་རྒྱས་1000ར་ཨིན་ལགས། 2000བརྩིཝ་ད་ལུ་ཚངས་པ་དང་དེ་ལས་ང་བལྟ་བ་ཅིན་གཅིག་འདི་ཕྱག་ན་རྡོ་རྗེ་ཨིན་ན་གཅིག་བརྩིཝ་ཨིན། དེ་གཉིས་འདི་ཏེ་ད་ཆོས་ཀྱི་འཁོར་ལོ་བསྐོར་བ་གཅིག་ཆོས་ཀྱི་འཁོར་ལོ་བསྐོར་བ་བསྐུལ་བ་པོ་དང་གཅིག་ཏེ་བསྟན་པ་སྲུང་མི་སྦེ་ཏེ་བཞག་སྦེ་2000གི་ནང་ལས་ཏེ་སངས་རྒྱས་ཁོ་ར་ངོ་མ་འདི་ཏེ་སངས་རྒྱས་1000བྱོན་ནི་མས་པ། ཡར་རྣམ་འདྲེན་དང་པོ་འཁོར་བ་འཇིག་ལས་འགོ་བཙུགས་ཏེ་གི་སྦེ་སྨོ། ཏེ་འཁོར་བ་འཇིག་ལས་འགོ་བཙུགས་ཏེ་གི་སྦེ་མར་མོས་པ་གི་བར་དུ་ལུ་ཏེ་1000བྱོན་ནི་ཡོད་པས་ལགས། ད་ཨ་ནི་1000འདི་གི་ཐ་མ་ཐ་མ་མོས་པ་ཟེར་མི་འདི་གི་ཏེ་ངོ་བོ་ལུ་སངས་རྒྱས་འོང་ཟེར་ཏེ་ད་དཔལ་འཁོར་ལོ་སྡོམ་པ་གིས་དེ་སྦེ་ལུང་བསྟན་ནུག་ལགས། ཆོས་རྗེ་འགྲོ་བའི་མགོན་པོ་གཙང་པ་རྒྱ་རས་ལུ། དེ་དང་ཅོག་ར་འཐདཔ་སྦེ་ཏེ་རྗེ་བཙུན་རྡོ་རྗེ་རྣལ་འབྱོར་མ་ཡི་དམ་རྡོ་རྗེ་ཕག་མོ་དང་ཞལ་མཇལ་ཏེ་འབདཝ་ད་ཁོ་གིས་མོ་གིས་དེ་ལས་ཏེ་ཁྱོད་ཀྱི་དཔལ་ལྡན་འབྲུག་པའི་གི་བསྟན་པ་འདི་གིས་བྱ་རྒོད་ཀྱི་ཉིན་ལམ་18ཀྱི་བར་དུ་ཁྱབ་པར་འགྱུར་རོ་ཟེར་ཏེ་དེ་སྦེ་ལུང་བསྟན་ཏེ་ཡོད་ནི་འདི་གིས་ཏེ་དཔལ་ལྡན་འབྲུག་པའི་རིང་ལུགས་ཚུགས་ཏེ་བསྟན་པ་འདབ་ཆགས་རྒོད་ཀྱི་ཉིན་ལམ་18ཀྱི་བར་ཟེར་ཨིན་མས། སྤེལ་བར་མཛད་ཀྱང་ཟེར་མས། ད་ཨ་ནེམ་ཅིག་ཏེ་འགྲོ་དོན་ཕྲིན་ལས་སྤེལ་བར་མཛད་དེ་འབད་ས་ཅིག་རུང་ཏེ་ད་ཁོ་གི་ཕྲིན་ལས་འདི་གཙང་པ་རྒྱ་རས་ཀྱི་ཕྲིན་ལས་ཀྱི་མཐའ་འདི་རྫོགས་མ་ཚུགས་པར་ཏེ་སླར་ཡང་གཙང་པ་རྒྱ་རས་ཁོ་ར་ཏེ་ངག་དབང་རྣམ་རྒྱལ་གྱི་སྐུ་རུ་བཞེངས་ཏེ་གི་སྦེ་ཏེ་ང་བཅས་ཀྱི་ལྷོ་ལྗོངས་ཀྱི་རྒྱལ་ཁབ་འདི་ནང་ལུ་ཆོས་སྲིད་གཉིས་ཀྱི་བསྟན་པ་བཙུགས་པར་བྱོན་བྱོན་མི་འདི་ཁོ་ར་གི་ལུང་བསྟན་ཏེ་མར་འོག་ལུ་ཡོད་ལགས། གཙང་པ་རྒྱ་རས་ཀྱིས་ཏེ་ད་དབོན་རས་དར་མ་སེང་གེ་ལུ་ཞལ་ཆེམས་ག་དེ་སྦེ་བཞག་ཅི་ག། ཏེ་ད་ཕ་ཇོ་རྟོགས་ལྡན་ཕ་ཇོ་འབྲུག་སྒོམ་ཞིག་པོ་འདི་ཏེ་ཡར་བཅར་བའི་སྐབས་ཀྱི་ད་ལུང་བསྟན་འདི་ཚུ་མར་འོག་ལས་ཐོན། ད་ད་ལྟོ་ནཱ་ལས་མར་གྱི་མཆོད་བརྗོད་ནང་ལས་ར་དེ་ཚུ་སླབ་སྡོད་པ་ཅིན་ཏེ་ཏོག་ཙམ་གནམ་མེད་ས་མེད་ཏོག་ཙམ་འགྱུར་ཏེ་གི་ཡར་འགྱོཝ་མས་སྨོ་ཤིག་ལགས། སྤེལ་བར་མཛད་ཀྱང་འགྲོ་དོན་ཕྲིན་ལས་མཐའ་མ་ཟད་པ་ཟེར། ད་འགྲོ་དོན་ཕྲིན་ལས་ཏེ་དེ་སྦེ་རྫོགས་མ་ཚུགསཔ་ལས་བརྟེན་ཏེ་གི་སྦེ་སླར་ཡང་ལྷོ་ཡི་ཕྱོགས་འདིར་གདུལ་བྱར་གཟིགས་ཟེར། ང་བཅས་ར་ཏེ་ད་ལྷོ་མོན་ཁ་བཞི་འདི་ཏེ་ད་གཙང་པ་རྒྱ་རས་ཁོ་གི་གདུལ་བྱ་སྦེ་གཟིགས་ཏེ་གི་སྦེ་ཆོས་སྲིད་ལུགས་ཀྱི་ཁ་ལོ་བསྒྱུར་མཛད་ཟེར། ཏེ་ད་ཆོས་སྲིད་ལུགས་ཀྱི་ཁ་ལོ་བསྒྱུར་མི་འདི་ངག་དབང་རྣམ་རྒྱལ་ཨིན། ང་བཅས་འབྲུག་རྒྱལ་ཁབ་ནང་ཆོས་གནང་མི་ལེ་ཤ་ཐོན་ཡི་ལགས། འདི་བཀའ་དྲིན་ཆེན་པོ་ཨིན། རྙིང་མ་བཀའ་བརྒྱུད་བཀའ་བརྒྱུད་ནང་ལུ་ཏེ་ང་བཅས་ར་ཏེ་ད་ག་ཅི་ལོ་བླ་མ་ཞང་ཚལ་པ་གི་ཏེ་གདན་ས་འདི་ཚུ་ཡང་འདུག་སྨོ་ལགས། བླ་མ་ཞང་གི་ཏེ་ལུགས་འདི་ཚུ་ཡང་དར། དེ་བཟུམ་སྦེ་ཏེ་འབའ་རོམ་བཀའ་བརྒྱུད་ཨིན་ན་ཞང་ཚལ་པ་འདི་ག་ཅི་ལོ་ག་ཅི་བཀའ་བརྒྱུད་ཨིན་ན་ད་འབདན་ག་ཡང་འཛོལ་དོ་སྨ་རེ། བཀའ་བརྒྱུད་ཆེ་བ་བཞི་གི་ནང་ལས་འབད་དེ་འབདཝ་སྨོ། དེ་ལས་དེ་དང་ཅོག་ར་འཐདཔ་སྦེ་ང་བཅས་ར་ཀརྨ་པའི་གི་ད་ཀམ་ཚང་གི་བསྟན་པ་ཡང་དར་ཡི་བཀའ་བརྒྱུད་ནང་། རྙིང་མ་ནང་འབད་དེ་འབད་ས་ཅིག་རུང་ང་བཅས་ར་བཀའ་མ་དང་གཏེར་མ་ཏེ་ད་མང་རབས་ཅིག་ལྷག་པར་དུ་ཏེ་ཀུན་མཁྱེན་ཆོས་ཀྱི་རྒྱལ་པོ་ཀློང་ཆེན་རབ་འབྱམས་ཀྱིས་ཏེ་ད་ཕར་འབའ་རོམ་ཐར་པ་གླིང་ཟེར་མི་ད་ད་རེས་ནངས་པ་ཐར་པ་གླིང་ཨིན་མས། ཨ་ནི་གི་སྐབས་ལུ་འབྲུག་ཟེར་མིན་ནུག་པ། མོན་བུམ་ཐང་འབའ་རོམ་ཐར་པ་གླིང་ཟེར་སླབ་ཨིན་པས་ལགས། ད་ཨ་ནཱ་ལས་གདན་ས་གཙོ་བོ་བཏབ་སྟེ་གི་སྦེ་ཏེ་གླིང་བརྒྱད་ཏེ་བཏབ་སྟེ་གི་སྦེ་སྙིང་ཐིག་གི་སྙིང་ཐིག་གོང་མ་ཟེར་འོག་མ་ཟེར་སྙིང་ཐིག་གོང་འོག་གཉིས་ཡོད་པའི་ནང་ལས་སྙིང་ཐིག་གོང་མའི་གི་ཆོས་ལུགས་གནམ་མེད་ས་མེད་དར། དེ་ལས་སྙིང་ཐིག་འོག་མ་འདི་ལོག་ཤུལ་ཤུལ་དརཝ་ར་ཏེ་ད་རིག་འཛིན་འཇིགས་མེད་གླིང་པ་གི་སློབ་མ་འདི་ཚུ་གིས་ཏེ་ད་ལྟོ་ཕར་བུམ་ཐང་པད་ཚལ་གླིང་དགོན་པ་བཏབ་མི་འདི་ཚུ་མས་སྨོ་ལགས། པད་ཚལ་གླིང་སྤྲུལ་སྐུ་སྐུ་ཕྲེང་དང་པོ་ཏེ་གྲུབ་ཐོབ་ ག་ཅི་ལོ་རྣམ་རྒྱལ་མགོན་པོ་ཨིན་ན་ད་ཨ་ནི་འདི་ཚུ་ལས་མར་སྦེ་ཏེ་ང་བཅས་ར་སྙིང་ཐིག་འོག་མིན་གྱི་ཆོས་ལུགས་ཏེ་དེ་སྦེ་ཏེ་ལེ་ཤ་ཡོད་ལགས། དེ་བཟུམ་སྦེ་ང་བཅས་ར་ཏེ་ད་མོན་བུམ་ཐང་ལུ་བཟུམ་ཅིག་འབད་བ་ཅིན་གཙོ་བོ་ཏེ་ང་བཅས་ར་གཏེར་སྟོན་པདྨ་གླིང་པ་ཨིན་མས། ཨིན་མས། གཏེར་སྟོན་གྱི་རྒྱལ་པོ་ཆེན་པོ་པདྨ་གླིང་པ། ད་ཀུན་མཁྱེན་ཀློང་ཆེན་རབ་འབྱམས་ཀྱི་སྐུ་ཡི་སྐྱེ་བ་དེ་མ་ཐག་པ་ཨིན་པས་སྨོ་ཤིག་ལགས། ད་ཨ་ནི་ཁོང་གིས་ཏེ་རུང་པད་གླིང་གི་ཏེ་ཁོང་རའི་གི་ཆོས་སྐོར་ལོགས་སུ་སྦེ་ཏེ་ད་ཁོ་རའི་གི་དགོངས་གཏེར་གཏེར་མ་འདི་ཚུ་ཏེ་ད་རེས་ནངས་པ་པད་གླིང་གི་ཆོས་སྐོར་གྱིས་ཏེ་ཧ་ལམ་འཛམ་བུ་གླིང་ནང་ཁྱབ་སྟེ་འདུག། ང་བཅས་ཀྱི་འབྲུག་རྒྱལ་ཁབ་ནང་འབད་རུང་པད་གླིང་གི་ཆོས་སྐོར་གྱིས་ག་ཏེ་ཁྱབ། ཏེ་དེ་ནང་དེ་ཉིད་ལས་ང་བཅས་ཀྱི་ནུབ་ཕྱོགས་ཀྱི་ཁ་ཐུག་བཟུམ་ཅིག་འབད་ས་ཅིག་རུང་ཧེ་མ་སྤ་རོ་གི་ཁ་ཐུག་ལུ་ཕར་ཏེ་གནམ་མེད་ས་མེད་པད་གླིང་གི་ཆོས་སྐོར་དར་ཏེ་གི་སྦེ་དེ་སྦེ་འདུག་ལགས། ཏེ་ད་རེས་ནངས་པ་འབད་བ་ཅིན་ཡར་གདོང་དཀར་གདོང་དཀར་ལ་ལས་གདོང་དཀར་ལ་ཡང་ཏེ་ད་པད་གླིང་གི་ཆོས་སྐོར་ཨིན། ཨིན་མས། དེ་བཟུམ་སྦེ་ཏེ་སྤ་རོ་གནས་ཕུག་དགོན་པ་ད་ཨ་ནི་འདི་ཚུ་ནང་ཡང་ཏེ་པད་གླིང་གི་ཆོས་སྐོར་ཨིན་པས། ད་ཨ་ནི་སྦེ་འབདཝ་ད་ལུ་ཏེ་ད་དེ་ཨིན་རུང་ཏེ་ཆོས་སྲིད་ལུགས་ཀྱི་ཁ་ལོ་མ་འགྱོ་བས་ཏེ་ལགས། བཀའ་དྲིན་ཆེན་པོ་ཨིན་མས། གྲུབ་ཐོབ་མས། མཁས་གྲུབ་གཉིས་ལྡན་ཨིན་མས། ཆོས་ཀྱི་སྒོ་ནས་བསྟན་པ་གནམ་མེད་ས་མེད་སྤེལ། སེམས་ཅན་མང་པོ་ཅིག་གི་འགྲོ་དོན་མཛད། བཀའ་དྲིན་ཆེ། དེ་འབདཝ་ད་ལུ་ངག་དབང་རྣམ་རྒྱལ་བཟུམ་སྦེ་དཀའཝ་སྤྱད་དེ་གི་སྦེ་ཆོས་སྲིད་ལུགས་གཉིས་ཀྱི་བསྟན་པ་བཙུགས། དཔལ་ལྡན་འབྲུག་པའི་གི་རྒྱལ་ཁབ་ཟེར་བཟོ་དོ་བཟུམ་སྦེ་བཟོ་ནུག་ག་ཟེར་བ་ཅིན་མ་བཟོ་བས་ལགས། རང་རང་སོ་སོ་གི་ཏེ་གདུལ་བྱ་འདི་བསྐྱངས། རང་གི་སློབ་མ་འདི་འཛིན། དེ་དང་འཁྲིལ་ཏེ་སྦེ་རང་གི་གདན་ས་རེ་བཅག་སྦེ་ཏེ་བྱོན་ཡར་སོངམ་མ་གཏོགས་གཅིག་པོ་དེ་ནང་ལུ་ཏེ་གནམ་མེད་ས་མེད་ཀྱི་ཕྱག་ལཱ་རྒྱ་ཆེན་པོ་ཏེ་ད་ཆོས་སྲིད་གཉིས་ཀ་གི་ཐད་ནས་ཏེ་ད་ཆ་མཉམ་ལུ་ཕན་པའི་རྒྱལ་ཁབ་ཀྱི་ཏེ་མ་འོངས་པ་ལུ་ཏེ་ཕུགས་ཐུག་པའི་ཏེ་ད་དེ་སྦེ་ག་གིས་མཛད་མ་གནང་མས་ཟེར་ཞུ་ནི་ལགས། ད་ཨ་ནི་འབདཝ་ད་ལུ་ཆོས་སྲིད་ལུགས་ཀྱི་ཁ་ལོ་བསྒྱུར་མཛད་འདི་ག་སྨོ། ཏེ་ང་བཅས་ར་ཏེ་ད་མཐུ་ཆེན་ཆོས་ཀྱི་རྒྱལ་པོ། མཐུ་ཆེན་ཟེར་མི་འདི་ཁོ་ལྟ་བུ་ན་བུ་ཏེ་ད་མུ་སྟེགས་པ་བཟུམ་སྦེ་མཐུ་རྐྱབ་སྡོད་ནི་འདི་གིས་མཐུ་ཆེན་ཟེར་སླབ་མེན་ལགས། བསྟན་པ་ལུ་གནོད་པའི་གི་དགྲ་བོ་མ་རུངས་པ་འདི་ཚུ་མཐུ་ཡི་སྒོ་ནས་ཀྱི་དྲག་པོ་མཐུ་ཡི་སྒོ་ནས་ཚར་བཅད་པ་ལས་བརྟེན་ཏེ་ཏེ་མཚན་མཐུ་ཆེན་ཟེར་དེ་སྦེ་བཏགས། ལྷག་པར་དུ་ཏེ་ད་ཡར་རྟ་མགོ་གནས་ནང་ལུ་ཏེ་ང་བཅས་ར་ཆོས་སྐྱོང་ཡེ་ཤེས་མགོན་པོ་གི་ཕྱི་ནང་གསང་བའི་གི་ཏེ་ད་སྒྲུབ་པ་འདི་ཚུ་ཏེ་ལས་སྦྱོར་དང་བཅས་པ་སྦེ་མཛད། ཏེ་ད་ཡར་བོད་ཀྱི་ཏེ་གནམ་མེད་ས་མེད་ཀྱི་སྐད་གྲགས་ཅན་གྱི་རྒྱལ་པོ་ཏེ་སྡེ་སྲིད་གཙང་པ་དང་བཅས་པ་གཙང་པ་སྐུ་འཁོར་དང་བཅས་པ་བསྒྲལ་ད་ནི་གི་བསྒྲལཝ་ལས་བརྟེན་ཏེ་གི་སྦེ་ཁོ་ལུ་ཏེ་ད་མཐུ་ཆེན་ཟེར་མི་གི་མཚན་འདི་དེ་སྦེ་བཏགས་ཏེ་འོངམ་ཨིན་ལགས། ཨ་ནི་འབདཝ་ད་ལུ་མཐུ་ཆེན་བླ་མའི་ཞབས་ལ་ཨ་ནི་མཐུ་ཆེན་ཟེར་མི་འདི་གུ་གཞི་བཞག་སྟེ་གི་སྦེ་དེ་ལས་ཏེ་ད་ལྟ་བུ་ན་བུ་ར་ད་མཐུ་རྐྱབ་ཨ་ནི་སྦེ་ཏེ་ད་འབད་སྡོད་མི་ཅིག་གི་མནོ་བསམ་བཏང་སྟེ་ཡར་སོང་པ་ཅིན་ཏེ་གོ་བ་ཕྱིས་འགྱོ་ཨིན་ལགས། ཏེ་དེ་སྦེ་གོ་བ་ལེན་ཏེ་གི་སྦེ་ད་རེས་ནངས་པ་ཏེ་ད་ཐ་སྙད་གསརཔ་དགྲ་འདུལ་དཔའ་བོའི་བཀའ་བབས་ལོ་ཟེར་མི་འདི་ཚུ་ཡང་ཏེ་གཞི་ཨ་ནི་གུ་བཞག་སྟེ་གི་སྦེ་ཏེ་འོངམ་མས་ཟེར་ཞུ་ནི་ལགས། ཏེ་མ་པ་ཨ་ནི་འདི་ང་བཅས་ར་བླ་མའི་གི་མཚན་སྦེ་མི་བཏུབ་པས་ལགས། དགྲ་འདུལ་དཔའ་བོའི་བཀའ་བབས་ཟེར་མི་འདི་ཚུ་ཕར་དམག་དཔོན་དང་ཨ་ནི་བཟུམ་གྱི་ཏེ་ད་མཚན་ཨིན་མས་པ། ཏེ་ངག་དབང་རྣམ་རྒྱལ་འདི་དམག་དཔོན་མེན་མས་ཏེ་ལགས། ངག་དབང་རྣམ་རྒྱལ་འདི་འཕགས་པ་སྤྱན་རས་གཟིགས་ཏེ་ད་ཆོས་ཀྱི་རྒྱལ་པོ་གི་སྐུ་རུ་སྤྲུལ་ཏེ་གི་སྦེ་ཏེ་ད་གསུམ་ལྡན་རྡོ་རྗེ་འཛིན་པའི་ཚུལ་དུ་བྱོན་བྱོནམ་ཨིན་པས། ཏེ་ཁོ་དམག་དཔོན་ཅིག་དམག་རྐྱབ་སྟེ་ག་གིས་མ་ཐུབ་པར་སྦེ་ཏེ་ཁོ་གིས་ནཱ་གི་རྒྱལ་ཁབ་འདི་བཟོ་བཟོཝ་མེན། ནཱ་གི་རྒྱལ་ཁབ་འདི་དེ་སྦེ་ང་བཅས་ར་དཔལ་ལྡན་འབྲུག་པའི་རྒྱལ་ཁབ་ཟེར་བཟོ་དགོ་མི་འདི་ད་ཅི་ང་ཞུ་དོ་བཟུམ་སྦེ་ཏེ་ད་ཨོ་རྒྱན་གུ་རུ་རིན་པོ་ཆེ་གི་ལུང་བསྟན། ཆོས་སྐྱོང་ཡེ་ཤེས་མགོན་པོ་གི་ལུང་བསྟན། ང་བཅས་ར་ཁ་བཞི་ལྷོ་ཡི་རྒྱལ་ཁབ་འདི་ནང་ཡོད་པའི་གི་མི་སེར་འདི་ཚུ་གི་ཁ་རྗེ་དང་བསོད་ནམས་ལས་བརྟེན་ཏེ་གི་སྦེ་དེ་སྦེ་བཟོ་བཟོཝ་མ་གཏོགས་གཅིག་པོ་ཏེ་ད་ཁོ་དམག་ལུ་མཁས་དྲགས་ཏེ་གི་སྦེ་དམག་རྐྱབ་སྟེ་གི་སྦེ་བཟོ་བཟོཝ་རྒྱལ་ཁབ་མེན་པས་ཟེར་ཞུ་དོ། ད་ཨ་ནི་འབདཝ་ད་ལུ་ཆོས་སྲིད་ལུགས་ཀྱི་ཁ་ལོ་བསྒྱུར་མཛད་མཐུ་ཆེན་བླ་མའི་ཞབས་ལ་བཀའ་དྲིན་དྲན་པས་ཕྱག་བགྱིའོ་ཟེར། ད་བཀའ་དྲིན་འདི་དྲན་དགོ་ཟེར་ཞུ་ནི་ལགས། ཏེ་ད་བཀའ་དྲིན་ཅན་ལུ་བཀའ་དྲིན་དྲན་མ་ཤེས་པ་ཅིན་ཏེ་ཡ་རབས་སྦེ་མེན་སྨོ་ཤིག་ལགས། བྱས་པ་ཤེས་ཤིང་དྲིན་གཟོ་བ་འདི་ཡ་རབས་དམ་པའི་གི་ཚུལ་ལུ་སྦེ་དེ་སྦེ་ང་བཅས་ར་འཇིག་རྟེན་ནང་ཡོངས་གྲགས་ཨིན། ཏེ་ད་ངག་དབང་རྣམ་རྒྱལ་ལས་བཀའ་དྲིན་དྲན་དགོ་ཟེརཝ་ད་ལུ་ལྟ་བུ་ན་བུ་ཏེ་ད་ང་བཅས་ར་ངག་དབང་རྣམ་རྒྱལ་གྱི་མངའ་འོག་ལུ་འཛུལ་དགོ་ཟེར། ཨིན་མས། བླ་མ་ཡང་ངག་དབང་རྣམ་རྒྱལ། ཡི་དམ་ཡང་ངག་དབང་རྣམ་རྒྱལ། ཆོས་སྐྱོང་ངག་དབང་རྣམ་རྒྱལ་བསྟེན་དགོ་ཟེར་བའི་ལོ་རྒྱུས་མེན་པ་ལགས། ང་བཅས་རའི་གི་འབྲུག་རྒྱལ་ཁབ་འདི་ནང་ལུ་བཀའ་དྲིན་ཆེན་པོ་འདི་ཨ་ནི་འདུག། དང་པ་གི་ང་བཅས་ཀྱི་མེས་པོ་འདི་སྨོ་ཤིག་ལགས། ཏེ་ད་ཕའུན་ཌར་ཟེར་མི་འདི་མས་པ། ད་ང་བཅས་འབད་བ་ཅིན་ཏེ་ག་ཨིན་སྨོ། ཏེ་ངག་དབང་རྣམ་རྒྱལ་མས་པ་ཏེ། ད་ཨ་ནི་སྦེ་འབདཝ་ད་ལུ་ཏེ་ད་ཨ་ནི་འདི་ཚུ་གིས་རྒྱལ་ཁབ་ཀྱི་དོན་དག་ལུ་ཕྱག་ལས་ག་ཅི་མཛད་ཅི་ག། སྐུ་ལས་ག་དེ་སྦེ་བསྐྱོན་ཡི་ག་སྨོ་ཤིག་ལགས། དཀའ་ངལ་ག་ཅི་སྦེ་ཐུག་ཅི་ག། ཏེ་འཇམ་ཏོང་ཏོ་སྦེ་ང་བཅས་ཀྱི་དཔལ་ལྡན་འབྲུག་པའི་རྒྱལ་ཁབ་འདི་བཟོ་བཟོཝ་མེན་ལགས། ནཱ་ཏེ་སྦེ་ང་མར་འོག་ལས་མར་ཐོན་འོང་མས་ལགས། ད་ཨ་ནི་འབདཝ་ད་ལུ་ཏེ་ད་ཨ་ནི་བཀའ་དྲིན་དྲན་དགོ་ཟེར་ཞུ་ནི། བཀའ་དྲིན་དྲན་པས་ཕྱག་བགྱིའོ་ཟེར། དེང་འདིར་བླ་མའི་ཐུགས་བསྐྱེད་རྒྱ་མཚོའི་དཔལ་ལས་ཉེ་བར་འཁྲུངས་པའི་ཆོས་ཀྱི་ས་ཡི་ཚངས་པ་དེ་ཟེརཝ་ད་ལུ་ད་གཙོ་བོ་ད་ལྟོ་ཏེ་ད་ང་བཅས་དཔལ་འབྲུག་པ་རིན་པོ་ཆེ་གི་རྣམ་ཐར་ཏེ་རྒྱ་མཚོའི་སྙིང་པོ་ཟེར་མི་འདི་མཛད་དགོ་མི་འདི་ཏེ་ག་གི་བཀའ་སྨོ། ད་ཅི་ང་ཞུ་དོ་བཟུམ་སྦེ་ཏེ་ད་བླ་མའི་གི་ཐུགས་བསྐྱེད་དཔལ་ལས་ཉེ་བར་འཁྲུངས་པའི་ཟེརཝ་ད་ལུ་ཏེ་ང་བཅས་ཀྱི་དཔལ་འབྲུག་པ་རིན་པོ་ཆེ་ངག་དབང་རྣམ་རྒྱལ་གྱི་ཐུགས་ཀྱི་སྤྲུལ་པ་ཨིན་མས་ལགས། ད་ཐུགས་ཀྱི་སྤྲུལ་པ་ཏེ་ད་དཔལ་འབྲུག་རྒྱལ་བཞི་པ་འཇིགས་མེད་སེང་གེ་དབང་ཕྱུག་སྨོ་ལགས། ད་ཨ་ནི་ཆོས་ཀྱི་ས་ཡི་ཚངས་པ་དེ་གིས་ཏེ་ལྗོངས་འདིའི་ཆོས་སྲིད་བསྟན་པའི་མངའ་བདག་དཔལ་ལྡན་འབྲུག་པ་ཕྱོགས་ལས་རྣམ་པར་རྒྱལ་བ་གང་དེ་ལུ། གཅིག་ཏུ་དད་ཅིང་གུས་པའི་ཤུགས་ཀྱིས་བླ་མའི་མཛད་རྣམ་ཡོངས་ལ་གསལ་བྱེད་གོ་བདེར་བྲིས་ཤིག་ཅེས། བཀའ་ནན་གསེར་རི་མདོ་སྨད་སྤྱི་བོར་བབས་པའི་བརྩམ་པར་བྱ་ཡི་ བླ་མས་བྱིན་གྱིས་བརླབ་ཏུ་གསོལ་ཟེར། ད་གཞན་ཐུན་མོང་མ་ཡིན་པའི་གི་དད་པ་ལགས། ཏེ་ཅིག་ང་བཅས་ར་ངག་དབང་རྣམ་རྒྱལ་གྱི་བཀའ་དྲིན་ཁོ་བཀའ་དྲིན་ཆེ་བ་ལུ་ཆེ་བ་ཨིན་པ་ཤེས་མི་ག་འདུག་ཟེར་བ་ཅིན་ང་བཅས་ར་གི་དཔེ་ལྟ་ས་ཏེ་ད་ང་བཅས་ཀྱི་འབྲུག་རྒྱལ་བཞི་པ་ཏེ་མི་དབང་འཇིགས་མེད་སེང་གེ་དབང་ཕྱུག་ཏེ་ཁོ་ར་ཨིན། ཏེ་དཔལ་འབྲུག་པ་རིན་པོ་ཆེ་གི་སྐུ་ཡི་གི་རྣམ་སྤྲུལ་ཨིན་པས། ཁོང་དང་གཉིས་སུ་མ་མཆིས་པ་ཨིན་པས། ད་ལྟོ་ཏེ་ད་གདུལ་བྱ་གང་ལ་གང་འདུལ་གྱི་ངོ་ལས་ད་ཅི་ཡང་སྤྱན་རས་གཟིགས་ཀྱིས་སྨོ། གང་ལ་གང་འདུལ་དེ་ལ་དེར་སྟོན་པའི་ཟེར་གསུངས་དོ་བཟུམ་སྦེ་ཨིན་པས། ཏེ་རྒྱལ་པོའི་གཟུགས་སྦེ་བྱོནམ་སྨོ། ཏེ་ད་ངག་དབང་རྣམ་རྒྱལ་ཁོ་ར་དང་ཏེ་སྐུ་གསུང་ཐུགས་གཉིས་སུ་མེད་པའི་གི་བདག་ཉིད་ཨིན། ཏེ་ཨ་ནི་ད་བཀའ་དྲིན་འདི་ཨ་ནི་སྦེ་དྲན་ཏེ་གི་སྦེ་ད་ལྟོ་ཨ་ནེམ་ཅིག་ང་བཅས་ཀྱི་ངག་དབང་རྣམ་རྒྱལ་གྱི་རིང་ལུགས་འདི་བཀའ་དྲིན་ཆེན་པོ་ལུ་ཆེན་པོ་ཨིན་པ་འགྱོ། ད་ཆོས་ཀྱི་ཕྱོགས་ལས་འབད་ས་ཅི་རུང་སྲིད་ཀྱི་ཐད་ལས་འབད་ས་ཅི་རུང་ག་ཅི་གི་ཐད་ལས་འབད་ས་ཅི་རུང་ངག་དབང་རྣམ་རྒྱལ་གྱི་མཚན་ཅིག་བསྟན་ནི་ཡོད། ངག་དབང་རྣམ་རྒྱལ་གྱིས་མཛད་མི་གི་ཕྱག་ཤུལ་བདའ་སྟེ་གི་འགྱོ་ནི་ཡོད་མི་འདི་ཏེ་ག་ཁ་བཀའ་དྲིན་ཆེ། ད་མི་དབང་འབྲུག་རྒྱལ་བཞི་པ་དཔལ་འཇིགས་མེད་སེང་གེ་དབང་ཕྱུག་བཀའ་དྲིན་ཆེ་ཟེར་ཞུ་ནི་ལགས། ཁོང་བཟུམ་ཅིག་ཏེ་ང་བཅས་ཀྱི་འབྲུག་རྒྱལ་ཁབ་འདི་ནང་ལུ་ཏེ་ད་ང་བཅས་ཀྱི་དུས་ཚོད་ཨ་ནེམ་ཅིག་ནང་ད་རེས་ནངས་པ་ཆ་མཉམ་སླ་བསྲེ་སྟེ་གི་སྦེ་རང་ཕྱོགས་གཞན་ཕྱོགས་ཟེར་མེད་པར་ག་ཡ་ར་སླ་བསྲེ་ལྟོ་ལོ་ཚོདམ་གྱོན་སྦེ་ཏེ་ད་ཡང་ན་རང་ལུགས་ཟེར་མི་ཡང་ན་གཞན་ལུགས་ཟེར་མི་སྦེ་འགྱོ་བའི་གི་དུས་ཚོད་ནང་ལུ་རྒྱལཔོ་ཁོ་བཟུམ་ཅིག་མ་བྱོན་པ་ཅིན་ཏེ་ངག་དབང་རྣམ་རྒྱལ་གྱིས་མཛད་བཞག་མི་བཀའ་དྲིན་དྲན་ནི་འདི་ཕར་བཞག། ངག་དབང་རྣམ་རྒྱལ་ཟེར་མི་གི་མཚན་འདི་ར་མ་པ་ལས་ར་མེད་རུང་བཏུབ་པས་ཟེར་མནོ་སྟེ་གི་སྦེ་མནོ་བསམ་བཏང་མི་ལེ་ཤ་འདུག་ལགས། དེ་སྦེ་ཆ་མེད་འགྱོ་ནི་གི་ཉེན་ཁ་འདུག། དེ་ཚུ་ཉེན་ཁ་སྦོམ་མས་ལགས། ད་ཨ་ནི་སྦེ་འདུག། ད་ཨ་ནེམ་ཅིག་ད་ལྟོ་ཏེ་ད་འགྱོ་མ་ཚུགས་པར་ཡོད་མི་འདི་ག་སྨོ། ཏེ་ད་དེ་མ་པ་འདི་རྒྱུ་རྐྱེན་འདི་ལེ་ཤ་འོང་སྟེ་སྨོ་ལགས། དེ་འབདཝ་ད་ལུ་ཏེ་ད་དེ་གི་ནང་ལས་གཙོ་བོ་ཏེ་མི་དབང་འབྲུག་རྒྱལ་བཞི་པ་ཁོ་ར་སྐུ་དངོས་བཞུགས། ཁོ་གི་ཁ་ཐུག་ལས་ཐུགས་ཀྱི་ལྷ་ཆེ་དེ་བཟུམ་སྦེ་ངག་དབང་རྣམ་རྒྱལ་ལུ་དད་པ་འགྱུར་བ་མེད་པ་གཞན་དང་མ་འདྲ་བའི་གི་དད་པ་བརྟན་པོ་ད་ཕྱིར་མི་ལྡོག་པའི་གི་དད་པ་བཟུམ་ཅིག་མས་ལགས། མ་ཡིད་ཆེས་པའི་གི་དད་པ། ད་ཨ་ནི་ཡོདཔ་ལས་བརྟེན་ཏེ་གི་སྦེ་ཏེ་ང་བཅས་ལྗོངས་འདི་གི་ཆོས་སྲིད་བསྟན་པའི་གི་མངའ་བདག་ང་བཅས་ཀྱི་འབྲུག་རྒྱལ་ཁབ་ནང་ལུ་ག་བཀའ་དྲིན་ཆེ་ཟེར་བ་ཅིན་ཏེ་དཔལ་ལྡན་འབྲུག་པ་ཕྱོགས་ལས་རྣམ་པར་རྒྱལ་བ་ཏེ་ངག་དབང་རྣམ་རྒྱལ་འདི་བཀའ་དྲིན་ཆེ་ཟེར། ཨ་ནི་ཆེ་བ་ལུ་ཆེ་བ་ཨིནམ་མཁྱེན་ཏེ་གི་སྦེ་ཏེ་མི་དབང་འབྲུག་རྒྱལ་བཞི་པ་གི་ཆེད་དུ་ཏེ་ངག་དབང་རྣམ་རྒྱལ་འདི་ང་བཅས་ལུ་བཀའ་དྲིན་ཆེ་ཤོས་ཁོ་ཨིན་མས། ད་རེས་ནངས་པ་ཨ་ནེམ་ཅིག་སྦེ་སྡོད་ནི་ཡོད་མི་འདི་ཁོང་གི་སྐུ་དང་གྲིབ་མ་ཨིན་མས། དེ་ཨིནམ་ལས་བརྟེན་ཏེ་གི་བླ་མའི་གི་བཀའ་དྲིན་དྲན་ནི་ཨིན་མས། ཏེ་བླ་མ་ལུ་འདི་ཏེ་བཀའ་དྲིན་དྲན་རུང་མ་དྲན་རུང་ཁོང་ལུ་ཁྱད་པར་ག་ཅི་ཡོད། སྲིད་དང་བོང་བ་མཉམ་པའི་འཕགས་མཆོག་ལ། སྲིད་ཞིའི་ཕུན་ཚོགས་བསྟབས་ཀྱང་ཅི་བགྱིས་ཏེ་ཟེར་གསུངམ་ཨིན་པས། ཁོང་ལུ་སྨོ་ཐུགས་ང་བཅས་ཀྱིས་ཏེ་ད་ཨ་ནི་སྦེ་འབད་བ་ཅིན་མཆོད་པ་ཕུལ་བ་ཅིན་ཐུགས་མཉེས་ནི་དང་ཏེ་མ་འབད་བ་ཅིན་ཏེ་ད་ཐུགས་མ་མཉེས་ནི་གི་རྣམ་གཞག་མེད། ཨིན་རུང་ཏེ་ང་བཅས་ཀྱི་རྒྱལ་ཁབ་འདི་ཏེ་ད་ཕ་སྡོད་ས་ལུ་བུ་སྡོད་ནི་ཡོད། བདེ་སྐྱིད་ཀྱི་ངང་ལུ་ཡུན་རིང་དུ་གནས་དགོ་པས། རང་དབང་རང་བཙན་སྦེ་གནས་དགོ་པ་ཅིན་ཏེ་ད་ཁོང་གི་བཀའ་དྲིན་དྲན་དགོཔ་འདི་ཁག་ཆེ་ལགས། ད་ཨ་ནི་སྦེ་འབདཝ་ད་ལུ་གཅིག་ཏུ་དད་ཅིང་གུས་པའི་ཤུགས་ཀྱིས་ཨ་ནི་འདི་ཏེ་ད་མི་དབང་འབྲུག་རྒྱལ་བཞི་པ་གི་ཐུགས་ཀྱི་གཏིང་ལུ་ཏེ་དེ་མཁྱེནམ་ལས་བརྟེན་ཏེ་ད་གཞན་དང་མ་འདྲ་གི་བླ་མ་ངག་དབང་རྣམ་རྒྱལ་ལུ་ཏེ་འགྱུར་བ་མེད་པའི་གི་དད་པ་ཡོདཔ་ལས་ཏེ་བླ་མའི་གི་མཛད་རྣམ་འདི་ང་བཅས་འབྲུག་པའི་མི་འདི་ཚུ་གིས་ཤེས་དགོཔ་ཁག་ཆེ་ཟེར། དེ་ལས་ཏེ་ད་ཨ་ནི་ཅིག་ཨིན་ཅི་མིན་ཅི་རྣམ་ཐར་ཅིག་ཏེ་དགོ་པས་ཟེར་ཏེ་བཀའ་གནང་སྟེ་གི་སྦེ་ཏེ་ད་ང་བཅས་ར་རྒྱལ་པོའི་གི་བཀའ་ཟེར་མི་འདི་ཏེ་འབག་ནི་རེ་བ་ཅིག་བོར་ནི་སེལ་བ་ཕངས་སྨོ། ལྷག་པར་དུ་དེ་སྦེ་བཀའ་གནང་མི་འདི་ཏེ་མི་དབང་འབྲུག་རྒྱལ་བཞི་པ་ཁོ་ར་རྐྱངམ་གཅིག་གི་ཐུགས་རྗེ་མེན་པས། ང་བཅས་འབྲུག་པའི་མི་སེར་ཡོངས་ཀྱིས་དེ་གི་བཀའ་དྲིན་དྲན་ཏེ་འབད་ཚུགས་པ་ཅིན་ང་བཅས་ར་ཆ་མཉམ་ལུ་ཏེ་བདེ་སྐྱིད་འོང་ནི་གི་ཐབས་ལུ་དམིགས་ཏེ་གི་སྦེ་ཏེ་ད་ང་བཅས་ཀྱི་སྐྱབས་རྗེ་ཞིང་གཤེགས་ཏེ་ཡར་གྲོ་ལུང་དགོན་པ་ལུ་ཏེ་དེ་སྦེ་བཞུགས་པའི་གི་སྐབས་ལུ་ཏེ་བཀའ་གནངམ་ལས་བརྟེན་ཏེ་གི་སྦེ་ཏེ་ད་དེ་སྒང་ང་བཅས་ར་མར་གྲྭ་ཚང་ལྷན་ཚོགས་ཀྱི་ཏེ་དྲག་ཤོས་རིག་འཛིན་རྡོ་རྗེ་ཨིན་མས་ལགས། ཏེ་མར་ལས་ཡར་བཀའ་བཅུ་ཨ་ནི་སྦེ་ཡར་གྲོ་ལུང་འོང་མི་ཏེ་ད་ཨ་ནི་སྦེ་འབདཝ་ད་ལུ་ད་བཀའ་ནན་གསེར་གྱི་རི་བོ་རྡོག་མེད་སྤྱི་བོར་བརྩམས་པའི་སྤྱི་བོར་བབས་ཏེ་གི་སྦེ་ཏེ་བརྩམ་པར་བྱ་ཡི་ཟེར་ནཱ་བླ་མའི་གི་རྣམ་ཐར་འདི་དེ་སྦེ་འབད་ཡི། དེ་འབདཝ་ད་ལུ་ཏེ་ད་བླ་མ་ངག་དབང་རྣམ་རྒྱལ་ཁྱོད་ར་གིས་འབད་དེ་འབད་ས་ཅི་རུང་ར་ཏེ་བྱིན་གྱིས་བརླབ་ཏུ་གསོལ་ཟེར་ང་ལུ་ཨིན་མས། ཏེ་དེ་སྦེ་ཞུཝ་ཨིན་པས་ལགས། ཏེ་དེའི་རྣམ་ཐར་གྱི་རྩོམ་དགོ་པའི་གི་དགོས་པ་དང་ཏེ་དེའི་བརྩམ་པ་དམ་བཅའ་དང་ཏེ་འབྲེལ་བ་སྦེ་ཨིན་མས། ཏེ་བླ་མ་ལུ་གནང་བ་ཞུཝ་མས་ཟེར་ཞུ་ནི། ཞུ་ད་མཆོད་ཡུལ་དམ་པ་སྤྱི་དང་བྱེ་བྲག་ལ་མཆོད་པར་བརྗོད་པ་དང་ཟེར། ད་དམ་པ་སྤྱི་ང་བཅས་ཡར་ལས་མར་དང་པ་ར་འཕགས་པ་སྤྱན་རས་གཟིགས་སྤྲུལ་གཞི། དེ་ལས་མར་སྦེ་ཏེ་ང་བཅས་ར་སྤྱིར་བཏང་གི་ཏེ་ད་བཀའ་བརྒྱུད་ཏེ་ཡར་ལས་མར་ཆེ་བཞི་ཆུང་བརྒྱད། དེ་གི་ནང་ནས་ཏེ་དཔལ་ལྡན་འབྲུག་པ་རིམ་བྱོན། ཏེ་ཡང་སྒོས་སུ་ཏེ་ང་བཅས་ར་ལྷོ་ལྗོངས་ཀྱི་སྤྱི་བོ་གནམ་ལ་བསྟན་པ་ཡོངས་ཀྱི་ཏེ་བཀའ་དྲིན་ཅན་གྱི་བདག་ཉིད་འདི་ཕྱི་གཉིས་ཀྱི་སྐྱབས་གནས་ཏེ་དཔལ་འབྲུག་པ་རིན་པོ་ཆེ་ངག་དབང་རྣམ་རྒྱལ་ལུ་ཏེ་དེ་སྦེ་མཆོད་པ་བརྗོད་ཚརཝ་ཨིན་ལགས། ཨ་ནི་འབད་ནི་གིས་ཏེ་མཆོད་ཡུལ་དམ་པ་སྤྱི་དང་བྱེ་བྲག་ལ་མཆོད་པར་བརྗོད་པ་དང་ཟེར། རྒྱུ་མཚན་སྨོས་པའི་སྒོ་ནས་བརྩམ་པ་དམ་བཅའ་ཡི་ཚིག་གི་བརྗོད་བྱའི་སྐབས་ཕྱེ་ནས་ཟེར། རྒྱུ་མཚན་འདི་ད་ལྟོ་ནཱ་ལས་མར་རྣམ་ཐར་བརྩམ་དགོ་པའི་རྒྱུ་མཚན་འདི་ཏེ་ད་ང་བླ་མ་ངག་དབང་རྣམ་རྒྱལ་འདི་ང་བཅས་ལུ་བཀའ་དྲིན་ཆེན་པོ་ཨིན་པ་ཨིནམ་བཞིན་དུ་སྦེ་ཏེ་དཔལ་མི་དབང་འབྲུག་རྒྱལ་བཞི་པ་གི་ཐུགས་ཀྱིས་མཁྱེན། དེ་གིས་ཏེ་ཐུགས་ཀྱིས་མཁྱེན་ཏེ་གི་སྦེ་ཏེ་ད་ཨིན་ཅི་མིན་ཅི་ཁག་ཆེ་ཟེར། དེ་ལས་ཏེ་ང་བཅས་ར་རྩ་བའི་བླམ་ཞིང་གཤེགས་ལུ་བཀའ་གནང་། རྩ་བའི་བླམ་ཞིང་གཤེགས་ཀྱིས་གཅིག་ཏུ་བླ་མའི་གི་བཀའ་དྲིན་དྲན་ནི། གཉིས་སུ་ཏེ་མི་དབང་མངའ་བདག་རིན་པོ་ཆེ་གི་ཐུགས་ཀྱི་དགོངས་པ་སྒྲུབ་ནི། ཏེ་ལྷག་པར་དུ་ང་བཅས་ར་འབྲུག་རྒྱལ་ཁབ་ཀྱི་མི་སེར་འདི་ཚུ་གི་ཏེ་དོན་དག་ལུ་བརྩམས་བརྩམསམ་ཨིན་པས་ལགས། ཨིན་མས། ད་ཨ་ནི་སྦེ་འབད་ནི་འདི་གིས་ད་ཨ་ནི་གི་ཏེ་ད་བྱུང་ཚུལ་སྨོས་པའི་སྒོ་ནས་བརྩམ་པར་དམ་བཅའ་ཡི་ཚིག་གི་བརྗོད་བྱའི་སྐབས་ཕྱེ་ནས་ཟེར་མི་ཨ་ནི་མས་ལགས། འདིར་གང་ཞིག་གླེང་བར་བྱ་ཡི་གཞི་ནི་ཟེར། ད་ད་རེས་ནཱ་ལས་མར་ཏེ་རེ་འགྱོ་བ་ཅིན་ད་ལེ་ཤ་འོང་ནི་མས་ལགས། ད་ནཱ་ལས་མར་ཨ་ནེམ་ཅིག་སྦེ་ཏེ་ད་རེས་ཨ་ནེམ་ཅིག།